ད་ལྟོ་ལྷན་ཐབས་ཀྱི་དྲི་བ་ནང་ལུ་སྐྱེན་ཁ་བའི་རིང་ལ་གི་འཐུས་མི་ལས་ཞུ་བ་ཅིག་འདུག་ལགས། ལགས་སོ། ད་ང་ར་གི་ལྷན་ཐབས་འདི་དྲི་བ་མ་ཞུ་བའི་ཧེ་མ་དང་པ་ར་ད་ཅི་ནཱ་མི་རྗེ་ལཱ་གཡོག་བློན་པོ་གི་ཁ་ཐུག་ལས་ཏེ་ད་ལཱ་གཡོག་གི་གོ་སྐབས་བཟོ་ནི་འདི་གཞུང་ལུ་མ་ཕོགཔ་བཟུམ་ཅིག་སྦེ་དེ་སྦེ་ཞུ་གནང་དེས་ཟེར་ཞུ་ནི་ལགས། ཏེ་མདོར་བསྡུས་ཅིག་ང་ར་ཁ་ཐུག་ལས་ཞུ་བ་ཅིན་ཏེ་འགན་ཁུར་འདི་གཞུང་ལུ་ཕོག་པས་ཟེར་ཞུ་ནི་ལགས། དང་པ་ང་བཅས་ཀྱི་གཞུང་གི་ཁ་ཐུག་ལས་ཐད་ཀར་གྱི་གོ་སྐབས་མ་བཟོ་སྟེ་གི་འབད་རུང་ར་དང་པ་སྲིད་བྱུས་བརྩམ་ནི། སྲིད་བྱུས་ཀྱི་རྒྱབ་མ་ཚུགས་མི་འདི་ཁྲིམས་བརྩམ། ཏེ་ཁྲིམས་ཀྱི་ཐོག་ལས་སྦེ་ལག་ལེན་འཐབ་ནི་གི་དོན་ལས་ཏེ་ད་འཆར་གཞི་དང་ལས་རིམ་དེ་ལས་མ་དངུལ་འདི་ཚུ་བཙུགས་ཏེ་གི་སྦེ་ཏེ་ང་བཅས་ར་ནང་འཁོད་ནང་ཡོད་མི་གི་ཏེ་མ་རྩ་འདི་ཚུ་བཙུགས་པའི་གུ་ལུ་ཏེ་སྲིད་བྱུས་ཀྱི་ཐོག་ལས་སྦེ་ཕྱིའི་མ་རྩ་གི་གཞི་བཙུགས་འདི་ཚུ་མ་རྩ་གཞི་བཙུགས་ཀྱི་ལས་རིམ་འདི་ཚུ་ཡང་འབད་དེ་གི་སྦེ་ཏེ་གོ་སྐབས་འདི་དེ་སྦེ་བཟོ་གནང་ནི་ཨིན་ཟེར་མི་འདི་ངོ་མ་ངོ་མ་དཔལ་འབྱོར་གོང་འཕེལ་གཏང་དགོཔ་འདི་ཨིན་པས་ལགས། ཏེ་དཔལ་འབྱོར་ལས་བརྟེན་ཏེ་གི་སྦེ་ལཱ་གཡོག་གི་གོ་སྐབས་འདི་ཏེ་དེ་སྦེ་བཟོ་ནི་ཨིན་ཟེར་མི་འདི་ང་གིས་གོ་བ་དེ་སྦེ་ལེན་དོ་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ད་ང་བཅས་ར་ད་ཅི་ནཱ་མི་རྗེ་རྩིས་བློན་གྱིས་ཞུ་གནང་དོ་བཟུམ་སྦེ་ཨིན་ལགས། ཏེ་ང་བཅས་ལཱ་གཡོག་གི་གཙོ་བོ་ར་འཐུས་མི་གིས་ནི་ལྷན་ཐབས་ཀྱི་དྲི་བ་གི་དུས་ཚོད་སྦེ་ལགས་སོ། ད་བ་ལགས། ལཱ་གཡོག་གི་ལགས་སོ་ལགས། དྲི་བ་འདི་བཀོད་ད་པས་ལགས། ད་དྲི་བ་སྦེ་ཞུ་བ་ཅིན་ལགས། ད་ལཱ་གཡོག་གི་གོ་སྐབས་འདི་བཟོ་གནང་དགོ་པ་ཅིན་ཏེ་དུམ་གྲ་ཅིག་ད་ཅི་ནཱ་མི་རྗེ་རྩིས་བློན་གྱིས་ཞུ་གནང་དོ་བཟུམ་སྦེ་ཏེ་འགྱུར་བ་ཅིག་ར་འབད་དགོ་པས་ཟེར་ཞུ་ནི་ལགས། ཏེ་ད་རེས་ཀྱི་ནཱ་ལས་རིམ་ཞུ་མི་འཆར་གཞི་གི་ལས་རིམ་འདི་ཚུ་ཞུ་མི་འདི་ཧེ་མ་2008-9 ལུ་ཡང་ཨ་ནི་ཞུ། 2014-15 དེ་ཅིག་ལུ་ཡང་ཨ་ནི་ཞུ། ད་རེས་ཨ་ནི་སྦེ་ཞུ་འབདཝ་ད་ལུ་དེ་ཅིག་ང་བཅས་ཀྱིས་ཐུགས་བཞེད་ཏེ་གནང་སྟེ་གི་སྦེ་འགྱུར་བ་ཅིག་འབད་མ་རན་ག་ཟེར། ཏེ་ད་རེས་གཞུང་གི་ཁ་ཐུག་ལས་འདི་ལུ་གནམ་མེད་ས་མེད་ཀྱི་ངོས་ལེན་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་དེ་ཅིག་མ་རན་ག་ཟེར་དང་པ་ཨ་ནི་ཟེར་ཞུ་ནི་ལགས། དྲི་བ་འདི་ལགས། གཉིས་པ་འདི་ད་རེས་ཀྱི་འཆར་ལོ་འདི་ང་བཅས་ར་དབྱིན་ཟླ་དྲུག་པ་ད་རེས་ཀྱི་དབྱིན་ཟླ་དྲུག་པ་ལས་ཏེ་ད་སང་ཕོད་ཀྱི་དབྱིན་ཟླ་དྲུག་པ་ཚུན་ཚོད་ཨིན་པས་ལགས། ཏེ་འདི་ནང་ལུ་ལཱ་གཡོག་མེད་པའི་གི་ཏེ་ལཱ་གཡོག་གི་གནས་སྟངས་ཀྱི་ཚད་གཞི་འདི་ལགས། ཨན་ཨེམ་པོལོའི་མེནཊ་རེཊ་ཟེར་སླབ་མས་པ་ལགས། ཏེ་ད་ལྟོ་འབད་བ་ཅིན་5.5%དེ་ཅིག་ལས་ཕར་ཨིན་པས་ལགས། མི་100ལས་འབདཝ་ད་ལུ་མི་ལྔ་དྲུག་དེ་ཅིག་ལུ་ལཱ་གཡོག་མེད་པའི་གི་ཨིན་པས་ལགས། ད་ཨ་ནི་འདི་ད་རེས་གཞུང་གིས་ཏེ་སང་ཕོད་ཀྱི་འཆར་ལོ་འདི་ཚར་བའི་སྒང་ལས་ད་རེས་གཞུང་གི་ནད་ཡམས་འདི་ཡང་ཚངམ་ཨིན་པས་ཟེར་ཞུ་ནི་ལགས། ཨ་ནི་ད་རེས་གཞུང་གི་ཁ་ཐུག་ལས་ཏེ་ག་དེམ་ཅིག་ལུ་ཕབ་ནི་གི་དམིགས་གཏད་ཡོད་ག་ཟེར་དྲི་བ་འདི་ཨ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་ལགས་སོ། དེ་གི་ལན་ཅིག་བློན་པོ་གི་ཧོངས་ལས་ལཱ་གཡོག་བློན་པོ་གི་ཧོངས་ལས་ཞུ་དགོ་ནི་མས་ལགས། ལགས་སོ་ལགས། ད་ད་ཅི་ང་ར་གིས་ག་ཅི་ཞུ་ཡི་ཟེར་བ་ཅིན་ལཱ་གཡོག་གི་ས་སྟོང་བཟོ་ནི་གི་ཏེ་འགན་ཁུར་འདི་ཏེ་ང་བཅས་ཀྱིས་འབག་སྟེ་འབད་རུང་ཏེ་ང་བཅས་ཀྱིས་འབད་ས་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ས་སྟོང་འདི་རོགས་སྒེར་སྡེ་གིས་བཟོ་དགོ་པས། ཏེ་ཨ་ནི་འབདཝ་ལས་ཏེ་དེ་འབདཝ་ད་ལྕོགས་གྲུབ་ཅན་བཟོ་ནི་གི་འགན་ཁུར་འདི་ང་བཅས་ཀྱིས་འབག་སྦེ་ཏེ་སྦྱོང་བརྡར་འདི་ལེགས་ཤོམ་སྦེ་བྱིན། ཏེ་ལྕོགས་གྲུབ་ཅན་བཟོ་བ་ཅིན་ཏེ་གོ་སྐབས་འདི་ཏེ་ཧེང་སྐལ་ཐོབ་པས། ཏེ་ལཱ་གཡོག་འཚོལ་མི་ལུ་ཏེ་གོ་སྐབས་ཐོབ་པས་ཟེར་ཏེ་ང་བཅས་ཁ་ཐུག་ལས་ང་ར་ཁ་ཐུག་ལས་དེ་ཞུ་ཞུཝ་ཨིན་ཟེར་ཞུ་ནི། ད་ས་སྟོང་བཟོ་ས་བཟོ་ནི་གི་ཏེ་དབང་ཚད་འདི་མེདཔ་ལས་བརྟེན་ཏེ་ཏེ་ང་བཅས་ཀྱིས་འདི་སྦྱོང་བརྡར་འདི་ར་གཙོ་བོ་བཏོན་ཏེ་རིག་རྩལ་ལག་རྩལ་དང་ཏེ་ཚོང་གི་སྦྱོང་བརྡར་འདི་གཙོ་བོ་བཏོན་དོ་ཟེར་ཞུ་ནི་ལགས། ད་ད་ལས་ཕར་ན་གཞོན་གྱི་ཚད་གཞི་ཏེ་ལཱ་གཡོག་མེད་མི་གི་ཚད་གཞི་ཏེ་ང་བཅས་ར་གིས་འབད་མི་གི་ལཱ་འདི་ག་ར་ཏེ་སྔོན་མ་འབདཝ་བཟུམ་གྱི་ཏེ་ཚོར་སྣང་ཅིག་ཨིན་མས། ཏེ་ང་གིས་ཞུ་དོ་བཟུམ་སྦེ་ཏེ་སྔོན་མ་འབད་འཕྲོ་ཏེ་དེ་འབདཝ་ད་སྔོན་མ་གི་སྦྱོང་བརྡར་འདི་ཏེ་ད་རེས་ནངས་པ་གི་ཏེ་དུས་རབས་21པ་ཏེ་ད་རེས་ནངས་པ་གི་ང་བཅས་ར་གི་ནཱ་དགོ་མི་གི་ཏེ་དཔལ་འབྱོར་གནས་སྟངས་ལུ་བལྟ་སྟེ་གི་སྦེ་ཏེ་ད་རེས་སི་ཀིལ་ཌི་ཝེ་ལོབ་མེནཊ་པོརོ་གརམ་ཟེར་མི་འདི་ཏེ་རིག་རྩལ་གྱི་སྦྱོང་བརྡར་འདི་དབྱེ་ཁག་108ང་བཅས་ཀྱིས་ངོས་འཛིན་འབད་དེ་ཏེ་སྔོན་མ་དང་མ་འདྲཝ་སྦེ་ཏེ་ད་རེས་ནངས་པ་གི་དགོ་པའི་གི་དུས་ཚོད་ཁར་དགོ་པའི་གི་ཏེ་དཔལ་འབྱོར་གནས་སྟངས་ཀྱི་དུས་ཚོད་ཁར་དགོ་པའི་གི་ཏེ་བིལཌ་བྷུ་ཊཱན་པྲོ་ཇེཀཊ་ཟེར་མི་འདི་ཏེ་ཕྱི་མི་མེད་པའི་སྐབས་ལུ་ཏེ་ང་བཅས་ར་གི་མི་འདི་ཚུ་གིས་ཏེ་བཟོ་སྐྲུན་གྱི་ལཱ་འབད་ནི་གི་ཏེ་དེ་བཟུམ་གྱི་ཐབས་ཤེས་གནས་སྐབས་ཨིན་ཟེར་ཞུ་ནི། ད་སྔོན་མ་འབད་མི་དང་ད་རེས་འབད་མི་མ་འདྲཝ་འདི་ཏེ་དཔལ་འབྱོར་གྱི་གནས་སྟངས་དང་ད་ལྟོ་གི་ཏེ་གནས་སྟངས་དེ་ལས་སྦྱོང་བརྡར་གྱི་ལས་རིམ་འདི་ཚུ་ཏེ་མ་འདྲཝ་ཡོད་པའི་ཁར་ལུ་ཏེ་མ་གཞི་ལཱ་འདི་ཅོག་ར་འཐདཔ་འབད་དེ་འབད་རུང་འདི་ནང་སྦྱོང་བརྡར་འབད་མི་ཏེ་ཕྱི་རྒྱལ་ཁབ་ཀྱི་ཏེ་ཁྱད་ཆོས་འདི་ཚུ་ལེན་ཏེ་ཏེ་དེ་སྦེ་འབད་བའི་ཏེ་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ཏེ་ཕྱི་རྒྱལ་ཁབ་ལས་ཕར་འགྱོ་སྟེ་འབད་རུང་ལཱ་འབད་ཚུགས་པའི་གི་གོ་སྐབས་ཀྱི་སྦྱོང་བརྡར་ཏེ་ཨ་ནེ་སྦེ་བཟོ་སྟེ་གི་ཏེ་ཕུལ་དོ་ཟེར་ཏེ་འདི་མ་འདྲཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གི་རྩིས་ལོ་ད་ལོ་གཅིག་གི་ནང་འཁོད་ནང་ཏེ་ད་ལས་ཕར་ཏེ་ལཱ་གཡོག་མེད་མི་གི་ཚད་གཞི་འབད་བ་ཅིན་ག་དེམ་ཅིག་དེ་ཅིག་དམིགས་པ་བསྐྱེད་དོ་ཟེར་བ་ཅིན་ཏེ་ང་བཅས་ར་གི་བརྒྱ་ཆ་ལས་3དེ་ཅིག་ཏེ་འཆར་དངུལ་འབད་རུང་ཏེ་འདི་དང་འདྲཝ་སྦེ་བཞག་སྟེ་ཡོད་པའི་ཁར་ལུ་ཏེ་དཔལ་འབྱོར་གྱི་གནས་སྟངས་འདི་ནང་ཏེ་འཆར་དངུལ་བཙུགས་ཏེ་འདི་འབད་བ་ཅིན་ཏེ་བརྒྱ་ཆ་ལས་3བཀལ་ནི་གི་དམིགས་པ་ཏེ་ཁ་ཙ་ཏེ་ནཱ་ཚོགས་མང་ལུ་ཏེ་གསུངས་ཏེ་ཏེ་ང་དེ་འབདཝ་ལས་ཏེ་ང་བཅས་རའི་ཁ་ཐུག་ལས་དམིགས་པ་འདི་ཨ་ནི་ཏེ་བརྒྱ་ཆ་ལས་3བཀལ་ནི་གི་ཏེ་ལཱ་འདི་ཡང་ཏེ་འདི་དང་འདྲཝ་སྦེ་ཏེ་འཆར་དངུལ་འདི་ཡང་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ས་ཡ་16000བཞག་དགོ་མི་གི་གནད་དོན་འདི་ར་ཏེ་འདི་དམིགས་པ་བསྐྱེད་དེ་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ལགས། བཀའ་དྲིན་ཆེ་ལགས། མ་པ་ལྷུན་ཐབས་ཀྱི་དྲི་བ་ཞུ་བ་ལེ་ཤ་ཅིག་ར་ཡོད་ཅི། ཨིན་རུང་ར་ད་དུས་ཚོད་ཀྱི་ལུ་བརྟེན་ཏེ་གིས་སྦེ་ཏེ་གོ་སྐབས་ཕུལ་མི་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་མ་པ་ང་ར་གིས་ད་རེས་མ་པ་དྲི་བ་ཅིག་ཁག་དྲུག་དེ་ཅིག་ར་ཨིན་པས། ད་དུས་ཚོད་ལུ་ཏེ་ད་དྲི་བ་ཉུང་སུ་ཅིག་སྦེ་འབདཝ་ད་ལུ་གནམ་མེད་ས་མེད་སྤུས་ཚད་ཅན་ཅིག་སྦེ་ཡར་སོ་ཡི་ཟེར་ཨ་ནེ་སྦེ་མནོ་དོ་ཟེར་ཞུ་ནི་སྦེ་ཨིན། དེ་ནང་ལུ་དྲི་བ་བཀོད་མི་གིས་བཀོད། ཏེ་དེ་ལས་བསམ་པ་མ་རྫོགསཔ་འདྲཝ་ཅིག་སྦེ་འབད་བ་ཅིན་ལྷུན་ཐབས་ཀྱི་དྲི་བ་ཚུ་ཡང་ཏེ་ད་ཞུ་སྦེ་སྦེ་ཏེ་གནམ་མེད་ས་མེད་ལེགས་ཤོམ་སྦེ་ཡར་སོ་ཡི་ཟེར་ཨ་ནེ་སྦེ་མནོཝ་མས་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་ཨ་ནི་གི་ཐད་གཉིས་པ་གི་ཐད་ཁར་ཡོདཔ་ད་ལུ་ཅིག་ང་ར་ད་རིས་མ་འདྲཝ་ཅིག་ག་དེ་སྦེ་མཇལ་ཡི་གོ་ཟེར་བ་ཅིན་ང་བཅས་ར་ཚོགས་ཁང་མཇལ་མི་རོགས་ཕྱི་ལས་རྒས་ཤོས་ཚུ་ཡང་ཏེ་རོགས་མང་ཤོས་ཅིག་ལེ་ཤ་ཅིག་ར་བྱོན་ནུག། ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། མ་པ་ཡོངས་གྲགས་ཀྱི་ཏེ་དངོས་མཐོང་གི་ཐོག་ལས་སྦེ་ཏེ་ད་རྒྱང་གྲགས་ཀྱི་ཐོག་ལས་སྦེ་ཨ་ནེ་སྦེ་ལེ་ཤ་ཅིག་ར་ཨ་ནེ་སྦེ་གཟིགས་ཏེ་འོང་། ཨིན་རུང་ར་ཏེ་ད་རྒྱང་གྲགས་ཀྱི་ཐོག་ལས་གཟིགས་མི་འདི་དང་ནཱ་དངོས་མཐོང་གི་ཐོག་ལས་སྦེ་ར་བྱོན་མི་འདི་ཏེ་ད་ཨ་ཙི་ཅིག་མི་འདྲ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནེ་སྦེ་བྱོན་ཚུགས་འདི་ཏེ་གནམ་མེད་ས་མེད་ལེགས་ཤོམ་ཨིན་པས། ང་བཅས་ག་ར་ཤུལ་ལས་འབད་རུང་ཨ་ནེ་སྦེ་བྱོན་མི་ཡོདཔ་འདྲཝ་ཅིག་འབད་བ་ཅིན་ག་ར་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་དྲི་བ་དྲི་བཀོད་ཀྱི་ལས་རིམ་འདི་ཨ་ནི་ཅིག་སྦེ་མཇུག་བསྡུ་གེ་ཟེར་ཞུ་ནི།